འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ཆོས་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཞུ་ནི་དང་འབྲེལ། མདོ་སྡེ་མཛངས་བླུན་གྱི་ཆོས་བཤད་འཕྲོ་མཐུད་ད་ལེའུ་49པ་སེང་གེ་ཡི་དམ་བསྟེན་གྱི་ལེའུ་ཟེར་མི་འདི་ཞུ་ནི་ཨིན་ལགས། ག་ར་གིས་ཉན་ཏེ་བྱིན་པས་ཟེར་ན། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་ཚངས་དབང་གཙུག་གི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཚེ་རབས་སྔ་མ་རྣམས་སུ་རང་གི་ཕ་མ་མ་གྱུར་པ་ཅིག་ཀྱང་མེད། ཕ་མ་གྱུར་པའི་དུས་སུ་ད་ལྟའི་ལུས་རྟེན་སྐྱེས་པའི་ཕ་མ་བཞིན་དུ་ཟས་ཀྱི་ཕུད་ཅིང་གོས་ཀྱི་རྩེ་གཡོགས། དྲིན་ཆེན་པོས་བསྐྱངས་པ་ཤ་སྟག་ཡིན། མ་རྒན་སེམས་ཅན་དེ་དག་ཐམས་ཅད་འདོད་པ་བདེ་བ་འདོད་ཀྱང་བདེ་རྒྱུ་དགེ་བ་བཅུ་ལ་སོགས་པ་སྒྲུབ་མི་ཤེས། སྡུག་བསྔལ་མི་འདོད་ཀྱང་སྡུག་བསྔལ་གྱི་རྒྱུ་མི་དགེ་བ་བཅུ་ལ་སོགས་པ་སྤང་མ་ཤེས་པ། ཞེ་འདོད་དང་ལག་ལེན་ཕྱིན་ཅི་ལོག་ཏུ་སོང་ནས། དཔེར་ན་ལོང་བ་སྒོར་མོ་ཐང་དཀྱིལ་དུ་འཁྱམས་པ་ལྟ་བུའི་མ་རྒན་སེམས་ཅན་འདི་དག་ཐམས་ཅད་སྙིང་རེ་རྗེ། རང་ཅག་རྣམས་ཀྱིས་ད་རེས་དལ་འབྱོར་གྱི་ལུས་རྟེན་འདི་ཡི་སྟེང་ནས་དམ་པའི་ཆོས་ལ་ཐོས་བསམ་སྒོམ་གསུམ་རྣམ་པར་དག་པ་ཞིག་བསྒྲུབས་ཏེ། ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་རྣམ་གྲོལ་གཏན་གྱི་བདེ་བ་དམ་པ་བླ་ན་མེད་པ་ཡང་དག་པར་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལ་འགོད་པར་བྱ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། ད་དེ་སྦྱོར་བ་སེམས་བསྐྱེད་དམ་པ་ཨིན། ཨ་རྟག་ར་ཞུ་དོ་མཁྱེན་སྨོ་ཤིག། ད་བསམ་པ་བཟང་པོ་འདི་སྨ་རེ། ང་བཅས་ར་ག་ར་གིས་བྱམས་བརྩེའི་བསམ་པ་འདི་སྨ་རེ། ཞི་བདེ་གི་ཞི་བདེ་དགོ་པ་ཅིན་ད་བྱམས་བརྩེའི་བསམ་པ་འདི་དགོ། རང་ཡང་ཞི་བདེ་དགོ་མི་རོགས་ཡང་ཞི་བདེ་དགོ་མི་ག་ར་ཅོག་ར་འཐད། ད་ཨ་ནི་བྱམས་པ་དང་བརྩེ་བ་གཞན་ཕན་གྱི་སེམས་འདི་ལས་བྱུང་ནི་མ་གཏོགས་གཞན་ག་ཏེ་ལས་བྱུང་ཐབས་མེད། ཐབས་ཤེས་ག་ཅི་གི་ཐོག་ལས་བྱུང་ཐབས་མེད། འཕྲུལ་སྟོབས་ག་ཅི་གི་ཐོག་ལས་བྱུང་ཐབས་མེད། ཨ་ནི་འབད་ནི་འདི་གིས་ང་བཅས་ར་གིས་དགེ་བ་གི་ལཱ་ག་ཅི་འབད་ས་ཅི་རུང་སེམས་བསྐྱེད་རྣམ་པར་དག་པ་ཅིག་དགོ། ད་དངོས་གཞི་གི་སྐབས་ནང་ལུ་ཡང་སེམས་གཞན་དུ་ཡེངས་སྡོད་མ་བདེ་བ་ཞིན་ན་ཆོས་ཉན་པའི་གི་སྐབས་ལུ་ཚིག་འདི་ཚུ་ལེགས་ཤོམ་སྦེ་ཉན། ཚིག་འདི་གི་དོན་དག་འདི་ཚུ་སེམས་ཁ་ལུ་བསྐྱེད་ཉམས་སུ་ལེན་འབད་ནི་འདི་གལ་ཆེ། ཏེ་རྒྱུ་དེ་ལས་བྱུང་བའི་དགེ་རྩ་བྱང་ཆུབ་ཏུ་བསྔོ་ནི་འདི་གལ་ཆེ། ད་ང་བཅས་ར་དགེ་བའི་རྩ་བ་གི་ནང་ཁོངས་ནང་ལས་ཏེ་ཆོས་ཉན་དོན་ཉམས་སུ་ལེན་མི་འདི་དགེ་རྩ་གནམ་མེད་ས་མེད་ཀྱི་སྦོམ་ཤོས་ཅིག་ཨིན། ད་ཨ་ནི་འབད་ནི་འདི་གིས་ཆོས་ཉན་པ་ལས་བྱུང་བའི་དགེ་རྩ་འདི་རང་རྐྱངམ་གཅིག་གི་དོན་ནང་ལུ་མནོ་བསམ་བཏང་བཞག་ནི་མེནམ་ཞིན་ན། ད་ཨ་ནི་ད་ནུས་པ་གནམ་མེད་ས་མེད་ཆེ་དྲགས་ཅིག་མེན་སྨོ། ཏེ་དེ་ལས་ང་བཅས་ར་གི་སྡིག་པ་བསམ་གྱིས་མི་ཁྱབ་པ་ཡོད་མི་འདི་ཚུ་ཏེ་དགེ་བ་ནུས་པ་སྟོབས་ཆེན་ཚུ་གིས་ཕར་ཆ་མཉམ་སྦྱང་བཏངམ་མས་པ་སྨོ། ད་ཨ་ནི་འབད་ནི་འདི་གིས་ཆོས་ཉན་པ་ལས་བྱུང་བའི་དགེ་བའི་རྩ་བ་སྟོབས་ཆེན་འདི་གིས་ཕ་མར་གྱུར་པའི་སེམས་ཅན་གྱི་སྡིག་པ་སྟོབས་ཆེ་དྲགས་འདི་ཚུ་ཆ་མཉམ་སྦྱང་བཏང་སྟེ་གི་སྦེ་སངས་རྒྱས་ཀྱི་གོ་འཕང་ཐོབ་པའི་རྒྱུ་ལུ་འགྱུར་བཅུག་ཅིག་ཅེས་ཀྱི་ཀུན་སློང་དང་བཅས་པའི་སྒོ་ལས་དགེ་རྩ་འདི་བསྔོ་བ་ཅིན། ད་ཨ་ནི་དམ་པ་གསུམ་གྱིས་ཟིན་པའི་དགེ་བའི་རྩ་བ་ཟེར་མི་འདི་ང་བཅས་སངས་རྒྱས་མ་ཚར་བར་དུ་ལུ་ཏེ་གོང་དུ་འཕེལ་འགྱོ་ནི་མ་གཏོགས་ཏེ་རྩ་ལས་ར་ཡལ་མི་འགྱོ། དགེ་བ་གཞན་འདི་ཚུ་ཁར་ལྷོདཔ་ད་ལུ་ཏེ་དེ་ལས་ཁོ་དགེ་བ་གཞན་ཀུན་ཆུ་ཤིང་བཞིན་དུ་ནི། འབྲས་བུ་བསྐྱེད་ནས་ཟད་པར་འགྱུར་བ་ཉིད། ཟེར་གསུངས་འདུག་ག། དེ་ལས་ཆུ་ཤིང་ཟེར་མི་འདི་ང་བཅས་ངང་ལག་གི་ཤིང་ལུ་སླབ་ཨིན། ཏེ་ངང་ལག་གི་ཤིང་འདི་རྡུང་མ་ཚར་ཅིག་བཏབ་ཅི་ཤིང་འདི་དེ་ལས་ཏེ་ཁོ་གོ་མ་ཆོདཔ་འགྱོཝ་ཨིན་སྨོ། ཏེ་དགེ་བ་གཞན་འདི་ཚུ་སྒྲུབ་ད་ཕན་ཡོན་མེད་ཟེརཝ་འདི་ནི་མེན་པར་དགེ་བ་སྒྲུབ་པའི་གི་འབྲས་བུ་ཕན་ཡོན་འདི་ཡོད། དེ་འབདཝ་ཐེངས་མ་གཅིག་ར་ཨིན། དེ་ལས་ཏི་རུ་བརྒྱ་གཅིག་གིས་ཏེ་དེ་ལས་ཚོང་ཉོ་བ་ཅིན་ཏི་རུ་བརྒྱ་གཅིག་ཕར་སྤྲོད། ད་དེ་གི་ཚོང་འདི་ཚུར་ལེན་སྦེ་དེ་ལས་རྫོགས་པའི་ཨིན་མས་གོ། དེ་ལས་ལོག་ཅི་ར་ད་ང་ཏི་རུ་བརྒྱ་གཅིག་སྤྲོད་ཅི། ད་ཚོང་འབག་ཤོག་ཟེར་སླབ་པར་འགྱོ་བ་ཅིན་ཏེ་དེ་མི་ཐོབ་པས། ཏེ་དེ་ལས་ཏེ་ཨ་ནི་ང་བཅས་ར་དམ་པ་གསུམ་གྱིས་མ་ཟིན་མི་གི་དགེ་བའི་རྩ་བ་དེ་ཨ་ནི་སྦེ་འདུག་འོང་། ཏེ་ང་ལོག་ཅི་ལོག་ཅི་གཞན་ཚར་གཅིག་བཤད་པ་གིས་མ་གོཝ་མེད། ཨིན་རུང་ག་ར་ང་བཅས་ར་ཏེ་ཚེ་རབས་ལས་ཚེ་རབས་ཀྱི་བར་དུ་ལུ་སེམས་ཡེངས་སྡོད་ནི་གི་དབང་དུ་བཏང་། ཨ་ནི་གི་གོམས་གཤིས་འདི་ཆད་ནི་འདི་གིས་ལཱ་ཁག་འདུག། ཏེ་ཚར་རེ་ནང་ཚར་རེ་དྲན་སྐུལ་ཞུ་མི་གི་རྒྱུ་མཚན་དེ་ཨ་ནི། ཏེ་ངེའི་རེ་བ་འདི་ད་དེ་ལས་ཁྱེད་ང་བ་དྲགཔ་ང་བ་ཁྱད་པར་དུ་འཕགསཔ་མྱུར་བ་མྱུར་དུ་སངས་རྒྱས་ནི་གི་དེ་ལས་རེ་བ་ཅིག་བསྐྱེད་བསྐྱེད་ས་ཡོད་པ་ལུ་བརྟེན་ཏེ་གི་སྦེ་ལོག་ཅི་ལོག་ཅི་ར་གལ་ཆེ་གི་གཏམ་ལུ་ཡང་བསྐྱར་སྦེ་ཞུན་དག་འབད་དགོ་མི་གི་རྒྱུ་མཚན་དེ་ཨིན། ཨ་ནི་དེ་ལེགས་ཤོམ་སྦེ་གསན་བཀའ་དྲིན་བསྐྱང་གནང་ཟེར་ཞུ་དོ། ད་དེ་ལས་ཏེ་ད་མ་གཞི་སེང་གེ་ཡི་དམ་བསྟེན་གྱི་ལེའུ་ཟེར་མི་འདི་ད་སངས་རྒྱས་ཀྱི་རྣམ་ཐར་ནང་ལས་ད་སངས་རྒྱས་བྱ་རྒོད་ཕུང་པོའི་རི་ལུ་བཞུགས་པའི་གི་སྐབས་ལུ་ཨིན་མས། ཏེ་ ཏེ་ལྷས་སྦྱིན་འདི་དེ་ལས་ཁོ་རའི་སྐུ་མཆེད་ཨིན། དེ་འབདཝ་ད་ཁོ་ལྟ་བུ་ན་བུ་གིས་དེ་ལས་ཏེ་སེམས་མ་རུངས་པ་མནོ་སྟེ་སངས་རྒྱས་ལུ་གནོད་བསྐྱལ་ནི་གི་མནོ་བསམ་ར་བཏང་སྟེ་གི་སྦེ་སྡོད་མི་ཅིག་འབད་ནི་འདི་གིས་ཏེ་ཁོ་གི་ཆམ་ཏོག་ཏོ་དེ་ར་རྒྱལ་པོ་མ་སྐྱེས་དགྲ་ཨིན་པས། རྒྱལ་པོ་ད་དེ་ལས་གཟུགས་ཅན་སྙིང་པོ་གི་སྲས་ཨིན། དེ་ལས་ཏེ་རྒྱལ་པོ་མ་སྐྱེས་དགྲ་དང་ཁོང་གཉིས་བསྟུན་གྲོས་རྐྱབ་ཨིན་མས། ཏེ་ང་གིས་སངས་རྒྱས་བཀྲོངས། ང་བཅས་གཉིས་རུབ་སངས་རྒྱས་བཀྲོངས་གེ། ཏེ་སངས་རྒྱས་གསརཔ་འདི་ང་འབད་གེ་ཟེར། ད་ཁྱོད་ཀྱི་ཨ་པ་འདི་བཀྲོངས། ཏེ་དེ་ལས་རྒྱལཔོ་གསརཔ་འདི་ཁྱོད་འབད་འབད་ཞིནམ་ལས་ཏེ་ང་བཅས་གཉིས་ད་རྒྱལ་ཁབ་འདི་ནང་ལུ་ཏེ་དེ་ལས་ག་བ་ཡང་ཁྱད་པར་དུ་འཕགསཔ་ཅིག་སྦེ་སྡོད་གེ་ཟེར་བློ་འཆར་འཆརཝ་ཨིན་མས། དེ་ལས་ཏེ་ད་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་རྒྱལ་པོ་མ་སྐྱེས་དགྲ་ཡིས་ཏེ་ཁོ་རའི་ཨ་པ་གཟུགས་ཅན་སྙིང་པོ་བསད་ད་ནུག། དེ་ལས་ཏེ་ད་ཨ་ནི་རྒྱལ་པོ་གཟུགས་ཅན་སྙིང་པོ་འདི་ཏེ་དང་པ་བཙོན་ཁང་ནང་བཙུགས། ད་དེ་ལས་ཏེ་བཞེས་སྒོ་ཡང་བསྐྱལ་མ་སྟེར། ཨིན་རུང་སངས་རྒྱས་ཀྱི་ཐུགས་རྗེ་གིས་སྦེ་སྒོ་ཡི་སྲིད་སྒོ་ནང་པ་སངས་རྒྱས་ཀྱི་ཏེ་དེ་ལས་སྐུ་ལས་འོད་ཟེར་འཕྲོས་ཏེ་གི་སྦེ་གནག་དུང་ཡང་དེ་ལས་ཧིང་སངས་ས་སྦེ་བཟོ། བཞེས་སྒོ་ཡང་ཟ་མ་དགོ་པར་བྱུང་། ད་རུང་ཏེ་ཤི་སྟེ་གི་སྦེ་ཁོ་སྒོ་ཡི་སྲིད་སྒོ་ནང་ང་ཡང་བསུབ་བཞག། ཏེ་མཐའ་མ་ས་ཁར་དེ་ལས་ཏེ་ཁོ་རའི་གི་ཡབ་རྐངམ་ལགཔ་བཏོག། ཏེ་དེ་ལས་ཨ་ནི་སྦེ་བཀྲོངས་ཏེ་འབད་ཁོ་གིས་དེ་ལས་ཏེ་མ་གཞི་དེ་ཚུ་ལས་སངས་རྒྱས་ཀྱི་མདོ་སྡེ་གཞན་ནང་ལས་དོ་རུང་དེ་གི་མཇུག་སྟོན་ནི་ཡོད། དེ་ལས་ཏེ་ཁོ་དེ་སྦེ་བུ་གིས་བསད་དགོ་མི་གི་རྒྱུ་མཚན་དེ་ཧེ་མ་ཁོ་ར་གིས་ཨ་ནི་རོགས་བསད་བསད་པའི་གི་རྣམ་སྨིན་ཨིན་མས་པ། དེ་ལས་ཏེ་ཨ་ནི་འབད་ནི་འདི་ཏེ་རྒྱལ་པོ་མ་སྐྱེས་དགྲ་ཡང་ཨ་ནི་སྦེ་འབད་ས་ནུག་པ། དེ་ལས་ཏེ་ད་དེ་ལས་ཏེ་ལྷས་སྦྱིན་གྱིས་དེ་ལས་དོ་རུང་གླང་ཆེན་སྨྱོན་པ་གི་ལྟདམོ་ཅིག་ཐོན་ནི་ཡོད་པ། དེ་ལས་ཏེ་རྒྱལ་པོ་མ་སྐྱེས་དགྲ་དང་བློ་རྐྱབ། སངས་རྒྱས་ཏེ་དེ་ལས་ཕར་གསོལཝ་བཞེས་པར་སྤྱན་དྲངས། ད་ཨ་ནི་ནང་ལས་དེ་ལས་གླང་ཆེན་སྨྱོན་པ་བཏང་སྟེ་གི་སྦེ་སངས་རྒྱས་བཀྲོངས་ནི་འབད་ནི་སྦེ་མཚོན་ཆ་གི་འཁོར་ལོ་བསྐོར་བཏང་། སངས་རྒྱས་ཀྱིས་གླང་ཆེན་སྨྱོན་པ་དེ་ལས་བྱིན་གྱིས་བརླབས་བཏུལ་ཨ་ནི་སྦེ་འབདཝ། ཏེ་དེ་ལས་ཏེ་ཨ་ནི་སྦེ་རྒྱལ་པོ་གཟུགས་ཅན་སྙིང་པོ་ཏེ་དེ་ལས་བུ་ལྷས་སྦྱིན་ནཱ་ག་ཅི་ལོ་རྒྱལ་པོ་མ་སྐྱེས་དགྲ་ཡིས་བཀྲོངས་ད་ཞིནམ་ལས་ཏེ་ཁོ་བཀྲོངས་མི་འདི་དེ་ལས་ལྷས་སྦྱིན་ཨིནམ་ཏེ་མི་སེར་ག་ར་གིས་ར་ཤེས། མི་སེར་ག་ར་གིས་ར་དགེ་སློང་ཚུ་ལུ་གནམ་མེད་ས་མེད་ཀྱི་དེ་ལས་མི་དགའ་ཆགས་མ་དགའཝ་སྐྱེས་ཏེ་གི་སྦེ་དེ་ལས་དགེ་སློང་ཚུ་མིག་ཏོ་ཏེ་མཐོང་ས་ར་མེདཔ་སྦེ་སྡོད་སྡོདཔ་ཨིན་མས། ཏེ་དགེ་སློང་ཚུ་དེ་ལས་བསོད་སྙོམས་ལུ་བྱོན་མི་ག་ལས་ཏེ་ད་ཁ་ར་སླབ་མི་མེད་པར་དེ་ལས་ཏེ་དེ་ལས་ག་ར་ལུ་ཙིགཔ་ཟ། ཏེ་དེ་ལས་བསོད་སྙོམས་མ་ཐོབ་པས། ཏེ་ལྷུང་བཟེད་སྟོངམ་སྦེ་དེ་ལས་བྱ་རྒོད་ཕུང་པོའི་རི་ལུ་ལོག་འོང་སྟེ་གི་སྦེ་ཏེ་སངས་རྒྱས་ལུ་ཞུཝ་ཨིན་མས། དེ་ལས་ཏེ་ལྷས་སྦྱིན་གྱིས་སྡིག་པའི་གི་ལཱ་ཨ་ནི་བཟུམ་འབད་དེ་གི་སྦེ་ཏེ་ཡོན་བདག་ཆ་མཉམ་དད་པ་ལོག་སྟེ་གི་སྦེ་ད་ཨ་ནི་སྦེ་ཡར་སོ་ཡི། ད་ང་བཅས་བསོད་སྙོམས་མི་ཐོབ་པས་ཟེརཝ་ད་ལུ་ཏེ་སངས་རྒྱས་ཀྱིས་གསུངམ་ཨིན་མས། དེ་ལས་ང་བཅས་ར་མི་ག་ར་འབད་ས་ཅི་རུང་ད་དགེ་སྦྱོང་དགེ་སློང་ངུར་སྨྲིག་གི་གོས་གྱོན་པ་གཟུགས་ཁ་ལུ་གཟན་ཤམ་གྱོན་པ་ཆོས་གོས་གྱོན་པ་ཨ་ནི་ལུ་དེ་ལས་ངན་པའི་གི་སེམས་སྐྱེས་པ་ཅིན་འདས་པའི་གི་སངས་རྒྱས་འདས་པའི་གི་རང་སངས་རྒྱས་དགྲ་བཅོམ་པ་ལུ་ངན་སེམས་སྐྱེསཔ་དང་ཅོག་ར་འཐད། དེ་བཟུམ་སྦེ་མ་འོངས་པའི་སངས་རྒྱས་དང་རང་སངས་རྒྱས་དགྲ་བཅོམ་པ་ལུ་ངན་སེམས་སྐྱེསཔ་དང་ཅོག་ར་འཐད། དེ་བཟུམ་སྦེ་ད་ལྟ་བཞུགས་པའི་གི་སངས་རྒྱས་དང་རང་སངས་རྒྱས་དགྲ་བཅོམ་པ་ལུ་ངན་སེམས་སྐྱེསཔ་དང་ཅོག་ར་འཐད། ད་ང་བཅས་ར་ཨ་ནི་དུས་གསུམ་གྱི་སངས་རྒྱས་དང་རང་སངས་རྒྱས་དང་དགྲ་བཅོམ་པ་ལུ་ངན་སེམས་སྐྱེས་ད་པ་ཅིན་ང་བཅས་ར་ཆ་ཁྱབ་ཀྱིས་ད་ཨ་ནི་སྡིག་པའི་གི་ལས་འདི་འབྲས་བུ་འདི་རྩ་ལས་ར་ཨ་ནེམ་ཅིག་ཨིན་ཟེར་སླབ་མ་ཚུགསཔ་ཅིག་མྱོང་དགོ་གསུངས་མས། ཚད་མེད་གྲངས་མེད་དཔག་ཏུ་མེད་པ་མྱོང་དགོ་གསུངས་མས་པ་ཏེ། ག་ཅི་སྦེ་ཟེར་བ་ཅིན་ཏེ་བླམ་ཆོསཔ་འདི་གི་གཟུགས་ཁར་གྱོན་མི་གི་གོས་ངུར་སྨྲིག་འདི་དུས་གསུམ་གྱི་སངས་རྒྱས་འཕགས་པ་རང་སངས་རྒྱས་འཕགས་པ་ད་དགྲ་བཅོམ་འཕགས་པ་ཨ་ནི་ཆ་ཁྱབ་ཀྱི་རྒྱལ་མཚན་ཨིན་ཟེར་མས། རྒྱལ་མཚན་རྒྱལ་མཚན་ཟེར་མི་འདི་རྒྱལ་མཚན་ཟེར་མི་འདི་ང་བཅས་ཡར་གལ་ཆེ་ས་གི་ཤིང་ཏོག་ཁར་བཀལ་མི་དགོ། རྒྱལ་མཚན་ཟེར་མི་ལམ་འགྱོ་ས་ལུ་ཕར་བཞག་ནི་མིན་ནུག། ཨ་ནི་གོས་ངུར་སྨྲིག་གྱོན་མི་འདི་ག་ར་གི་མཆོད་པའི་རྟེན་ལུ་འགྱུར་ནི་ཨིན་ཟེར་མས་པ། དེ་ལས་ད་ང་བཅས་ར་སེམས་ཅན་གང་ཡང་རུང་བ་ཞིག་གིས་ཡང་ད་སྐྲ་དང་ཁ་སྤུ་བྲེགས། གོས་ཁ་དོག་བསྒྱུར་བྱས་པའི་གོས་ངུར་སྨྲིག་གི་རྒྱལ་མཚན་གྱོན་ཡོད་པ་ཅིན་ཨ་ནི་ཡུན་མ་རིང་བར་དེ་ལས་ང་བཅས་ར་གོ་ལ་དེ་གྱོན། ཆོས་སྒྲུབ། སེམས་འདུལ་ནི་གི་སློབ་སྦྱོང་འབད་ནི་ལུ་སློབ། འབད་མི་གི་འཕགས་པའི་གང་ཟག་དེ་ཚུ་ཡུན་མ་རིང་བར་འཁོར་བའི་གི་སྡུག་བསྔལ་བསམ་གྱིས་མི་ཁྱབ་པ་ག་དེམ་ཅིག་ཡོད་དེ་འབད་ས་ཅི་རུང་ཨ་ནི་ཆོས་ཉམས་སུ་ལེན་མི་གི་ནུས་པ་འདི་ལུ་བརྟེན། གོས་ངུར་སྨྲིག་གི་རྒྱལ་མཚན་བཞེས་པ་འདི་ལུ་བརྟེན་ཏེ་གི་སྦེ་ད་ཨ་ནི་སེམས་འཁོར་བ་ལས་རྣམ་པར་གྲོལ་ཏེ་གི་སྦེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཉོན་མོངས་པ་ལས་རྣམ་པར་གྲོལ་ཏེ་གི་སྦེ་ཟག་པ་ཐམས་ཅད་ཟད་དེ་གི་སྦེ་འཕགས་པའི་གི་ཡེ་ཤེས་འདི་ཐོབ་སྟེ་གི་སྦེ་འཁོར་བ་ཐར་བ་གིས་མ་ཚད་སྡུག་བསྔལ་ནང་ལུ་བྱིངམ་ཡོད་མི་གི་འགྲོ་བ་སེམས་ཅན་ཡོད་ཚད་ཅིག་སྦེ་གི་མགོན་དང་སྐྱབས་དཔུང་གཉེན་ཉིད་དུ་གྱུར་མི་ཅིག་ཨིན་ཟེར་མས་པ། དེ་ལས་ད་ང་བཅས་ར་ད་ང་བཅས་ར་ཡང་སེམས་ཅན་གཞན་ གང་ཡང་རུང་བ་ཅིག་གིས་ད་རབ་ཏུ་བྱུང་གོས་ངུར་སྨྲིག་གི་རྒྱལ་མཚན་གྱོན་ཆོས་སྒྲུབ་ཡོད་མི་ཅིག་ལུ་ང་བཅས་ར་གིས་དད་པའི་སེམས་བསྐྱེད་པ་ཅིན་ད་དེ་གིས་བསོད་ནམས་དཔག་ཏུ་མེད་པ་ཅིག་ཐོབ་ཟེར་གསུངམ་ཨིན་མས། དེ་ལས་ད་སངས་རྒྱས་ཀྱིས་གསུངམ་མས། ཏེ་ཁོ་ར་ལུ་དཔེ་བཞག་སྟེ་ད་ཀུན་དགའ་བོ་ང་ར་བཟུམ་ཅིག་འབད་ས་ཅི་རུང་སྔོན་ཏེ་རབ་ཏུ་བྱུང་བླམ་ཆོསཔ་འབད་མི་གིས་གོས་ཁ་དོག་བསྒྱུར་ཏེ་གི་སྦེ་ཏེ་ངུར་སྨྲིག་གི་རྒྱལ་མཚན་གྱོན་མི་ལུ་དད་པའི་སེམས་བསྐྱེད། དེ་ལུ་ཕྱག་ཅིག་ཞབས་ཏོག་ཞུ་བ་ལུ་བརྟེན་ཏེ་གི་སྦེ་ད་ལྟོ་ང་སངས་རྒྱས་ཚུགས་པའི་རྒྱུ་མཚན་དེ་ཨ་ནི་ཨིན་ཟེར་མས། ཡུལ་སངས་རྒྱས་འཕགས་པ་དགྲ་བཅོམ་འཕགས་པ་བྱང་སེམས་འཕགས་པ་ཨ་ནི་བཟུམ་ཚུ་དང་མཇལ། ཨ་ནི་ཚུ་ལུ་བསྙེན་བཀུར་ཕུལ། བསོད་ནམས་བསགས། ད་ཡེ་ཤེས་ཀྱི་ཚོགས་འདི་ཡོངས་སུ་རྫོགས་ཏེ་གི་སྦེ་ཚོགས་གཉིས་ཡོངས་སུ་རྫོགས་པའི་གི་ལམ་འདི་སྒྲུབ་མ་ཚུགས་པ་ཅིན་ང་ད་ལྟོ་སངས་མི་རྒྱས་ཟེར་གསུངམ་མས། ང་སངས་རྒྱས་པའི་རྒྱུ་མཚན་དེ་ཨ་ནི་ཁོང་ལུ་བརྟེན་ཏེ་གི་སྦེ་ཨིན་ཟེར་གསུངམ་མས། ད་ཀུན་དགའ་བོ་གིས་ཞུཝ་ཨིན་མས། དེ་ལས་ཀྱེ་བཅོམ་ལྡན་འདས་ཀྱིས་སྔོན་ཁ་དོག་བསྒྱུར་གོས་ངུར་སྨྲིག་གི་རྒྱལ་མཚན་གྱོན་མི་ལུ་ཏེ་དེ་ལས་ཕྱག་ཕྱི་ཞབས་ཏོག་ག་དེ་སྦེ་ཞུ་ཞུཝ་ཨིན་ན། ད་དེ་ཚུ་ལུ་དེ་ལས་ཐུགས་དགྱེས་པའི་གི་དེ་ལས་ལམ་འདི་ཚུ་ག་དེ་སྦེ་སྒྲུབ་སྒྲུབཔ་ཨིན་ན། ད་ཨ་ནི་ཅིག་ཏེ་དེ་ལས་སྔོན་གྱི་སྐྱེས་རབས་ཅིག་གསུངས། འཁྲུངས་རབས་ཅིག་གསུངས། བཀའ་དྲིན་བསྐྱང་གནང་ཟེར་ཞུཝ་ད། ད་ང་ཉན་དགོ་མནོ་ཡི་ཟེར་ཞུཝ་ད། ད་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངམ་ཨིན་མས། ཏེ་ལེགས་ཤོམ་སྦེ་ཉན། སེམས་ཁར་བསྐྱེད། ང་ཁྱོད་ལུ་བཤད་གེ་ཟེར་གསུངམ་ཨིན་མས། དེ་ལས་སྔོན་འདས་པའི་བསྐལ་པ་ཚད་མེད་གྲངས་མེད་པའི་གི་ཕ་རོལ་ནང་ལུ་འཛམ་བུ་གླིང་འདི་ནང་ལུ་རྒྱལ་པོ་ཆེན་པོ་བདེ་བྱེད་ཟེར་མི་ཅིག་བྱུང་ཡི་ཟེར་མས། ད་རྒྱལཔོ་འདི་རྒྱལ་ཕྲན་རྒྱལ་ཕྲན་ཅིག་ཏོ་ལུ་དབང་བྱེད་པ་ཅིག་ཨིན་ཟེར། དེའི་སྐབས་ནང་འཇིག་རྟེན་གྱི་ཁམས་ནང་ལུ་ད་སངས་རྒྱས་མྱ་ངན་ལས་འདས་ཏེ་སངས་རྒྱས་མིན་ནུག། ཨིན་ནི་འབད་ས་ཅི་རུང་སངས་རྒྱས་མ་བྱོན་པའི་གི་དེ་ལས་དུས་ཚོད་ནང་ལུ་རང་སངས་རྒྱས་སུ་བྱོནམ་ཨིན་མས་པ། དེ་ལས་ཏེ་ད་ཨ་ནི་རང་སངས་རྒྱས་ཆ་ཁྱབ་རི་དང་ནགས་ཚལ་ནང་ཕར་ཐུགས་དམ་གནང་སྟེ་གི་སྦེ་བཞུགས། བྱོནམ་ད་ནམ་མཁའ་ལས་ཕར་ལུ་འཕུར་བྱོན། ད་ཨ་ནི་རྫུ་འཕྲུལ་གྱིས་འབད་ཞིན་ན་སེམས་ཅན་ལུ་ཆོས་ཨ་ནི་སྦེ་སྟོན་སྦེ་བཞུགས་ཡོད་པས་ཟེར་མས། ད་ཨ་ནི་གི་སྐབས་ལུ་དེ་ལས་རང་སངས་རྒྱས་མཉམ་པར་བཞག་བཞུགས་ས་ལུ་དེ་ལས་སེང་གེ་ཡི་དམ་བརྟན་པ་ཟེར་མི་ཅིག་བྱང་ཆུབ་སེམས་དཔའི་གི་སྤྲུལ་པ་གཟུགས་ཁ་གི་སྤུ་གསེར་གྱི་སྤུ་སྦེ་ཡོད་པ། དེ་ལས་གསེར་གྱི་མདོག་སྦེ་ཡོད་པ། འོད་ཟེར་གནམ་མེད་ས་མེད་འཕྲོ་བ། ཁོ་སེང་གེ་གཅན་གཟན་སེང་གེ་གི་རྒྱལ་པོ། ག་ཅི་ར་འབད་ས་ཅི་རུང་ཁོ་གིས་མ་ནོནམ་མེད་ས་ཅི་རུང་སེམས་ཅན་བསད་མི་ཟ་བར་ཁོ་ལྟ་བུ། ཤིང་གི་རྡོག་མ་ཟ། རྩྭ་ཟ། སེམས་ཅན་གཞན་ལུ་གནོད་ནི་ཕར་བཞག་ཆ་རོགས་འབད་མི་ཅིག་ཡོད་ཟེར་མས་སེང་གེ་དེ། ཏེ་ཨ་ནི་ཚེ་ནང་ལུ་ཤ་རོགསཔ་ཅིག་ནགས་ཚལ་ནང་ཕར་ཤ་བདའ་བར་སོངམ་ད་ལུ་ད་ཨ་ནི་སེང་གེ་དེ་མཐོང་མཐོངམ་ཨིན་མས། ཏེ་ག་དང་མ་འདྲཝ་ཅིག་སྦེ་ཏེ་ད་འབདན་ད་ང་གོ་སྐབས་ཅིག་ཐོབ་ཅི་ཟེར་ཁོ་བསམ་ངན་འདི་སྐྱེཝ་མས། དེ་ལས་ཏེ་ད་ཨ་ནི་སེང་གེ་འདི་བསད་ཞིན་ན་དེ་གི་པགས་ཀོ་འདི་བཤུ་སྟེ་གི་སྦེ་རྒྱལ་པོ་ལུ་ཕུལ་བ་ཅིན་ང་ལུ་གསོལ་རས་གནམ་མེད་ས་མེད་གནང་འོང་། ཨ་ནི་ང་ད་སྤྱང་ཀ་དེ་ལས་ཐར་ཡར་འགྱོ་ནི་མས་ཟེར་བསམ་ངན་འདི་དེ་སྦེ་སྐྱེཝ་མས་ག་མོ། ད་ཁོ་དེ་ལས་ཏེ་ཚོགས་མ་བསགས་པའི་མི་འབད་ནི་འདི། ད་དེ་འབདཝ་ད་སེང་གེ་ཟེར་མི་འདི་གནམ་མེད་ས་མེད་ཀྱི་གཅན་གཟན་སྟོབས་ཆེ་ཅིག་ཨིན། ད་ཁོ་བསད་ནི་གི་ཐབས་ཅིག་ག་དེ་སྦེ་དྲག་ག་ཟེར་མནོ་ནི། ཨ་ནི་རང་སངས་རྒྱས་ཚུ་བཟུམ་སྦེ་ར་ང་ཡང་ཆོས་གོས་ཅིག་བཀབ། ད་ཨ་ནི་སྦེ་མདའ་གཞུ་འདི་ཚུ་ཏེ་དེ་ལས་འབག་སྟེ་བཞག་སྟེ་གི་སྦེ་ཏེ་ཁོ་ནི་རང་སངས་རྒྱས་ཚུ་ད་ཨ་ནི་ཚུ་སྦོ་ལོགས་ཁར་ལྷོད་པའི་སྒང་ལས་བག་ཕེབས་ཏེ་གི་སྦེ་ག་གིས་གནོད་པ་མེད་མནོ་སྟེ་མི་ལོག་སྟེ་གི་སྦེ་སྡོདཔ་ཨིན་མས། ཨ་ནི་སྐབས་ལུ་མདའ་རྐྱབ་ཞིན་ན་དུག་མདའ་རྐྱབ་ཞིན་ན་བསད་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་ཏེ་དེ་ལས་ཏེ་ཁོ་ཨ་ནི་ཆོས་གོས་བཀབ། མདའ་གཞུ་ཏེ་དེ་ལས་འབག། ཆོས་གོས་ཀྱི་འོག་ལུ་འབག་སྦེ་འབད་ཤོང་། ཏེ་རང་སངས་རྒྱས་ཚུ་བཟུམ་སྦེ་ཏེ་སྒོམ་རྐྱབ་བཏབ་སྟེ་སྡོདཔ་ད་ལུ་དེ་ལས་ཏེ་ད་དེ་ལས་ཏེ་སེང་གེ་འདི་གིས་དེ་ནང་འོང་བག་ཕེབས་ཏོག་ཏོ་སྦེ་དེ་ལས་ག་ར་འདི་ཁོ་ར་དེ་ནང་ལུ་ཉལ་ཏེ་གི་སྦེ་སྡོདཔ་ཨིན་མས། དེ་ལས་ད་ཁོ་མི་ཐལ་སོཔ་ཤེསཔ་ཅིག་ཏེ་ཤ་རོགསཔ་འདི་གིས་ནཱ་ཆོས་གོས་འོག་ལས་མདའ་གཞུ་བཏོན་ཏེ་གི་སྦེ་ཏེ་ད་དུག་མདའ་འདི་དེ་ལས་སེང་གེ་དེ་ཁར་རྐྱབ་ད་ནུག། དེ་ལས་ཏེ་རྐྱབ་ཅི། སེང་གེ་དེ་ནང་ལས་ཡར་མེ་བསྲེགས་ཅི། ད་ཕྲང་ཕྲང་ཁོ་བསད་ནི་འབདཝ་མས། དེ་ལས་ཏེ་བསད་ནི་འབདཝ་ད་ལུ་དེ་ལས་ཏེ་སེང་གེ་འདི་གིས་ཏེ་ཁོ་གཟུགས་ཁ་ལུ་ཏེ་ཆོས་གོས་གྱོནམ་མཐོང་མཐོངམ་ཨིན་མས། དེ་ལས་ཏེ་ད་ཕྲང་ཕྲང་ར་སེང་གེ་འདི་ཁོ་བསད་ནི་གི་མནོ་བསམ་འདི་ཕར་བཞག་ཞིན་ན་མནོ་བསམ་གཉིས་པ་འདི་བཏངམ་མས། ད་མནོ་བསམ་གཉིས་པ་འདི་ག་ཅི་བཏངམ་ཟེར་བ་ཅིན་ཝའི་གཟུགས་ཁ་ལུ་གོས་ངུར་སྨྲིག་གི་རྒྱལ་མཚན་ཨ་ནི་བཟུམ་གྱོན་མི་ཟེར་མི་འདི་འཁོར་བ་འདི་ནང་ཡུན་རིངམོ་སྦེ་འཁོར་སྡོད་མི་ཅིག་མེན། ཨ་ནི་གྱོན་ཆོས་ཉམས་སུ་ལེན། གཞན་ཕན་གྱི་ལཱ་འབད་བ་ལུ་བརྟེན་ཏེ་གི་སྦེ་འཁོར་བའི་སྡུག་བསྔལ་ལས་གྲོལ་འགྱོ་མི་ཅིག་ཨིན་ཟེར་ཐུགས་བཞེད་གནངམ་མས། སེང་གེ་འདི་ཁོ་བྱང་ཆུབ་སེམས་དཔའ་འབད་ནི་འདི། ད་ཨ་ནི་ཁ་དོག་བསྒྱུར་གྱི་གོས་ངུར་སྨྲིག་གི་རྒྱལ་མཚན་གྱོན་མི་འདི་འདས་པ་དང་མ་འོངས་པ་དང་ད་ལྟ་གི་འཕགས་པ་ དུས་གསུམ་གྱི་འཕགས་པ་ག་ར་གི་རྒྱལ་མཚན་ཨིན་ཟེར་མས། དེ་ལས་ཁོ་རྒྱལ་མཚན་ཟེར་བ་ཅིན་ག་ར་གིས་དེ་ལས་ཡར་ཁྱིམ་ཐོག་གི་རྒྱལ་ཆེ་སའི་ཁྱིམ་ཐོག་ཁར་བཀལཝ་མས་ག། དེ་ལས་ཨ་ནི་དེ་ལས་འདས་མ་འོངས་ད་ལྟ་དུས་གསུམ་གྱི་འཕགས་པ་ཟེར་མི་འདི་དེ་ལས་ག་ར་གི་དེ་ལས་སྐྱབས་དང་མགོན་ཞུ་ས་ཅིག་ཨིན་མས་ག། མཐར་ཐུག་ས་ཅིག། ད་ཨ་ནི་གོས་ངུར་སྨྲིག་གི་རྒྱལ་མཚན་གྱོན་མི་ཟེར་མི་དུས་གསུམ་གྱི་འཕགས་པ་ལུ་འགྱུར་མི་ཅིག་ཨིན་ཟེར་མནོ་བསམ་བཏངམ་མས། ང་གིས་ཆོས་གོས་གྱོན་མི་འདི་ལུ་གནོད་པ་བསྐྱལ་ཏེ་ཡོད་པ་ཅིན་བསྐྱལ་མ་ཚུགསཔ་ཅིག་མིན་ནུག། ད་ལྟོ་ཁོ་ལུ་བསྐྱལ་ཚུགས་པས། ཨིན་དེ་ལ་འབད་ས་ཅི་རུང་ང་གིས་གོས་ངུར་སྨྲིག་གི་རྒྱལ་མཚན་གྱོན་མི་འདི་ལུ་གནོད་པ་བསྐྱལ་བ་ཅིན་དུས་གསུམ་གྱི་འཕགས་པ་སངས་རྒྱས་འཕགས་པ་བྱང་སེམས་འཕགས་པ་རང་རྒྱལ་འཕགས་པ་སྨོ། ད་དེ་ལས་ཉན་ཐོས་འཕགས་པ་ཨ་ནི་ཚུ་ལུ་ངན་སེམས་བསྐྱེད་དེ་གིས་སྦེ་ཏེ་གནོདཔ་བསྐྱལ་དོ་བཟུམ་ཅིག་ཨིན་མས་ཟེར་མནོ་བསམ་བཏང་སྟེ་གིས་སྦེ་དེ་ལས་ད་དེ་ལས་ཤ་རོགསཔ་འདི་བསད་ནི་གི་མནོ་བསམ་བཏང་ནི་འདི་ཕར་བཞག་སྟེ་དེ་ལས་ཨིན་མས་ག། ཏེ་ཤ་རོགསཔ་འདི་ཚུ་ཁར་ཆོས་གོས་གྱོན་ཡོད་ནི་འདི་ཨིན་མས། གཞན་ག་ནི་ཡང་མེན་མས་ཏེ། ཏེ་དུག་བདའ་སྟེ་གིས་སྦེ་ཤོང་སྟེ་དུག་འདི་གཟུགས་ཁ་ལུ་ཁྱབ་སྟེ་གིས་སྦེ་ཏེ་སེང་གེ་འདི་ཤིཝ་ཨིན་མས། དེ་ལས་ཏེ་ད་སེང་གེ་འདི་གཤགས་རནམ་ད་ལུ་ཁོ་གིས་ཞལ་ལས་ག་ཅི་གསུངས་ཡི་ག་ཟེར་བ་ཅིན་ཡ་ལ་ལ་བ་ཤ་ས་སྭཱ་ཧཱ་ཟེར་གསུངས་ཡི་ཟེར་མས། དེ་ལས་ཏེ་ཁོ་གིས་ཨ་ནི་གསུངམ་ཅིག་ད་དེ་ལས་ང་བཅས་ས་ཡོམ་རྐྱབ་དོ་བཟུམ་སྦེ་གནམ་ས་ཆ་མཉམ་གཡོ། ཏེ་གནམ་དྭངས་འཕྲོས་འཕྲོས་སྦེ་སྡོད་དོ་སྦེ་ནམ་མཁའ་ལས་ཕར་དེ་ལས་ཆརཔ་བབས། ད་ལྷ་ཡི་འཇིག་རྟེན་འདི་ཚུ་གཡོ་བའི་སྒང་ལས་ད་ལྷ་འདི་ཚུ་གིས་ལྷ་ཡི་མིག་གིས་མངོན་ཤེས་ཀྱིས་བལྟ་བའི་སྒང་ལས་ཏེ་འཇིག་རྟེན་འདི་ནང་ལུ་ཤ་རོགསཔ་ཅིག་གིས་བྱང་ཆུབ་སེམས་དཔའ་སེང་གེ་ལུ་འཁྲུངས་ཡོད་མི་འདི་ཏེ་བསད་དཔ་ཨིནམ་མཐོང་སྟེ་གིས་སྦེ་ཏེ་སྟེང་གི་ནམ་མཁའ་ལས་མར་ལྷ་འདི་ཚུ་བྱོན་ཏེ་གིས་སྦེ་ལྷ་རྫས་ཀྱི་མེ་ཏོག་ལ་སོགས་པའི་གི་ཆརཔ་ཕབ་སྟེ་གིས་སྦེ་ཏེ་སེང་གེ་གི་རོ་ལུ་ཏེ་མཆོད་པ་ཕུལཝ་མས་ཟེར་མས། ད་དེ་ལས་ཤ་རོགསཔ་འདི་ཡང་ཏེ་སེང་གེ་གི་པགས་ཀོ་འདི་བཤུ་འབག་སྟེ་གིས་སྦེ་ཏེ་རྒྱལ་པོ་ལུ་ཕུལ་དོ་ནུག། དེ་ལས་ཁོ་ལུ་གསོལ་རས་དགོ་ཟེར། ཏེ་རྒྱལ་པོ་གིས་དེ་ལུ་ཏེ་བརྟག་ཞིབ་དཔྱད་དེ་གིས་སྦེ་ཐུགས་རྗེ་གནངམ་ཨིན་མས། དེ་ལས་ད་ང་བཅས་ར་དེ་ལས་ཡི་གེ་ད་རྩིས་ཆོས་ཨ་ནི་ཚུ་ནང་ལས་ཕར་དཔྱད་བལྟ་བ་ཅིན་དུད་འགྲོ་ག་ར་ཨིན་ས་ཅི་རུང་སྤུ་སེར་གྱི་མདོག་སྦེ་གནང་། གཅིག་དང་མ་འདྲ་བའི་གི་འོད་དང་འོད་ཟེར་དང་བཅས་པ་ཨ་ནི་སྦེ་འབད་མི་ཅིག་ཡོད་པ་ཅིན་ཐད་རི་བ་རི་ར་ཏེ་བྱང་ཆུབ་སེམས་དཔའི་གི་སྤྲུལ་པ་ཨིན་ཟེར་ཐོན་ནི་ཡོད། ད་ཨ་ནི་འབད་ནི་འདི་གིས་ཏེ་དེ་ལས་ང་གིས་རྔོན་པ་འདི་ལུ་གསོལ་རས་ཅིག་གནང་བ་ཅིན་ཏེ་ང་ཡང་བྱང་ཆུབ་སེམས་དཔའ་བསད་མི་གི་གྲས་ཚུད་ནི་འདས་ཟེར་ཐུགས་རྗེ་གནང་སྟེ་རྔོན་པ་འདི་གིས་གསོལ་རས་དགོ་པའི་ལོ་གཅིག་ལོ་གཅིག་ར་ཞུ་ས་ཅི་རུང་ཏེ་གནམ་མེད་ས་མེད་གསོལ་རས་མ་བྱིན་པར་ལོག་ཤུལ་མ་ཆུང་ཀུ་བྱིན་སྦེ་དེ་ལས་ཏེ་རྔོན་པ་འདི་ལུ་དེ་ལས་དྲི་བ་མཛད་མཛདཔ་ཨིན་མས་ཏེ། ཁྱོད་ཀྱིས་སེང་གེ་འདི་བསད་པའི་ཚེ་ལུ་ངོ་མཚར་ཆེ་བའི་གི་རྟགས་མཚན་ག་དེ་སྦེ་བྱུང་ཡི་ག་ཟེར་དྲིཝ་ད་ལུ་ཏེ་དེ་ལས་སེང་གེ་འདི་གི་ཞལ་ལས་ཨ་ནི་ཚིག་འདི་བརྗོད་ཅི་ཟེར་མས། ད་ཨ་ནི་ལས་གནམ་ས་གཡོ། ནམ་མཁའ་སྤྲིན་མེད་པ་ལུ་ཆརཔ་བབས། ལྷ་འདི་ཚུ་གིས་དེ་ལས་ཡར་ནམ་མཁའ་ལས་མར་འོང་། ད་ཨ་ནི་བཟུམ་སྦེ་ལྷ་རྫས་མེ་ཏོག་གི་ཆརཔ་འབེབས། ད་ཨ་ནི་བཟུམ་སྦེ་བྱུང་ཡི་ཟེར་མས། ད་ཨ་ནི་གི་ཁོ་གིས་སླབ་མི་གི་ཡི་གུ་འདི་དེ་ལས་ད་ག་ར་ར་ད་ཕར་ཡོད་མི་གི་ཁོང་ར་མི་རྒས་ཤོས་ཀྱི་རིགས་ཡོན་ཏན་སྦྱང་སྦྱང་བའི་གི་རིགས་ཨ་ནེམ་ག་ར་གཅིག་ཁར་འཛོམས་ཏེ་གི་སྦེ་ག་གིས་འབད་ས་ཅི་རུང་དོན་དག་འདི་ལན་རྐྱབ་ད་ལུ་ཏེ་དོན་དག་འདི་ག་གིས་ལན་མ་ཚུགས་པས། དེ་ལས་ཏེ་དེ་ཨིན་རུང་དེ་ལས་ཡར་རི་ཁྲོད་དགོན་པ་ཅིག་ནང་ལུ་དྲང་སྲོང་ཤ་མ་ཟེར་མི་ཅིག་ཡོད་པས་ཟེརཝ་ཨིན་མས། ཏེ་དྲང་སྲོང་མཁས་པ་ཅིག་དེ་ལས་རིག་པ་དང་ལྡན་པ་ཅིག། ཏེ་དྲང་སྲོང་འདི་སྤྱན་དྲངས་ཏེ་གི་སྦེ་ཏེ་དྲང་སྲོང་འདི་ལུ་ཡི་གུ་འདི་ལོ་རྒྱུས་འདི་ཏེ་དེ་ལས་སླབ་ད་ལུ་ཏེ་དྲང་སྲོང་གིས་གསུངམ་ཨིན་མས། ཡ་ལ་ལ་ཟེར་ཡི་གི་དོན་དག་འདི་མགུ་ཏོ་ཁར་སྐྱ་བཞར། གཟུགས་ཁ་ལུ་ཆོས་གོས་ཀྱི་གོས་ངུར་སྨྲིག་གི་རྒྱལ་མཚན་གྱོན་ཏེ་སྦེ་ཡོད་པའི་རྐྱངམ་གཅིག་གིས་སྐྱེ་བ་དང་ཤི་བའི་སྡུག་བསྔལ་འདི་ལས་ཐར་ཚུགས། གཞན་ག་གིས་ཐར་མི་ཚུགས། དེ་འབད་ནི་འདི་གིས་ང་ཆོས་གོས་གྱོན་མི་ལུ་གནོད་པ་མི་བྱེད་ཟེར་བའི་དོན་དག་བཟུམ་ཅིག་ཨིན་ཟེར་མས། དེ་ལས་ཏེ་བ་ཤ་ས་ཟེར་བའི་དོན་དག་འདི་ག་ཅི་ཨིན་ན་ཟེར་བ་ཅིན་མགུ་ཏོ་ཁ་གི་སྐྱ་བཞར། ཆོས་གོས་གྱོན། ཨ་ནེ་སྦེ་བཞུགས་མི་ག་ར་ཨིན་ད་འབད་ས་ཅི་རུང་འཕགས་པའི་གི་རྒྱལ་སྲས་ཨིན། མྱ་ངན་ལས་འདས་ནི་འདི་དེ་ཚུ་གིས་ཚ་ངེས་དོན་དུ་ར་འབད་ཚུགས། འཁོར་བའི་སྡུག་བསྔལ་ལས་ཚ་ངེས་དོན་དུ་ར་ཐར་ཚུགས། དེ་འབད་ནི་འདི་གིས་འགྲོ་བ་སེམས་ཅན་གྱི་མགོན་སྐྱབས་ཉིད་དུ་གྱུར་མི་གི་གོས་ངུར་སྨྲིག་གི་རྒྱལ་མཚན་གྱོན་མི་འཕགས་པའི་གང་ཟག་ལུ་ང་གིས་གནོད་པ་མི་བསྐྱལ་ཟེར་བའི་ཚིག་ཨིན་མས་ཟེར་ཞུཝ་ཨིན་མས། དེ་ལས་ཏེ་སྭཱ་ཧཱ་ཟེར་མི་འདི་ག་ཅི་ཨིན་ན་ཟེར་བ་ཅིན་མགུ་ཏོ་ཁ་གི་སྐྱ་བཞར། ཆོས་གོས་གྱོན། གོས་ངུར་སྨྲིག་གི་རྒྱལ་མཚན་བཞེས་བཞུགས་མི་ལྷ་དང་མི་དང་བཅས་པ་ འཇིག་རྟེན་ཡོད་ཚད་ཅིག་གིས་ཕྱག་བྱ་ཡི་གི་ཡུལ། བཀུར་སྟི་བྱ་ཡི་གི་ཡུལ། སྐྱབས་དང་རེ་ས་ཞུ་ཡི་གི་ཡུལ་ཨིན། ཨ་ནི་ཚུ་ལུ་ག་ར་གིས་གུས་བཀུར་ཞུ་དགོ་ཟེར་གྱི་དོན་དག་ཨིན་ཟེར་མས་པ་དེ་ལས། ད་དེའི་ཚེ་ན་ལུ་དེ་ལས་ད་དྲང་སྲོང་གིས་ཨ་ནི་སྦེ་གསུངས་ནི་འདི་གིས་དེ་ལས་ཏེ་རྒྱལ་པོ་གནམ་མེད་ས་མེད་ཀྱི་སེམས་དགའ་དད་པ་གནམ་མེད་ས་མེད་ཀྱི་སྐྱེས་ཏེ་གི་སྦེ་ཏེ་དེ་ལས་ཏེ་ཁོ་རའི་གི་རྒྱལ་ཕྲན་ག་ར་གཅིག་ཁར་འདུས། ཏེ་རིན་པོ་ཆེ་སྣ་བདུན་གྱི་ཤིང་རྟ་གནམ་མེད་ས་མེད་མཐོ་དྲགས་ཅིག་བཟོ། ཏེ་ཨ་ནི་ཁར་ལུ་ཏེ་དེ་ལས་སེང་གེ་གི་པགས་ཀོ་འདི་བཀལ་ཏེ་གི་སྦེ་ཏེ་དེ་ལས་ནཱ་ལས་ཕར་ག་ར་ལུ་མཇལ་ཁ་གནང་། སྤོས་དང་མེ་ཏོག་གི་ཏེ་མཆོད་པ་ཕུལ། ཕྱག་འཚལ། ག་ར་གིས་ར་ཏེ་མཇལ་ཁ་ཞུ། ཏེ་དེ་གི་ཤུལ་མ་ལུ་དེ་ལས་གསེར་གྱི་སྒྲོམ་བཟོ་སྟེ་གི་སྦེ་ཏེ་སེང་གེ་གི་པགས་ཀོ་འདི་ཨ་ནི་གི་ནང་ཁོ་ན་ཚུ་ལྟ་བུ་ན་བུ་མཆོད་པའི་རྟེན་འདི་གི་སྦེ་མཆོད་པ་ཕུལ། མཆོད་པའི་རྟེན་སྦེ་བཞག་སྟེ་གི་སྦེ་མཆོད་པ་ཕུལ་ཏེ་གི་སྦེ་ཡོད་ཟེར་མས། ཏེ་དེའི་ཚེ་ན་ལུ་ཏེ་མི་ག་ར་སེམས་ཏེ་དེ་ལས་དགེ་བ་ལུ་བསྐུལ་ཏེ་གི་སྦེ་དེ་ལས་ཏེ་དགེ་བ་སྒྲུབ། བྱང་ཆུབ་སེམས་དཔའི་གི་དེ་ལས་ཏེ་ད་པགས་ཀོ་གི་ཏེ་དེ་ལས་རྟེན་འདི་ལུ་མཆོད་པ་ཕུལ་བ་ལུ་བརྟེན་དེ་གིས་གནམ་མེད་ས་མེད་ཀྱི་བསོད་ནམས་ཀྱི་ཚོགས་རྫོགས། ཏེ་ཤི་མི་ཆ་མཉམ་ར་ཚེ་འཕོས་མ་ཐག་ཏུ་དེ་ལས་ཏེ་མཐོ་རིས་ཀྱི་ལྷ་ལུ་སྐྱེས་ཏེ་གི་སྦེ་ཡོད་ཟེར་མས། ད་ཨ་ནི་བཟུམ་སྦེ་ཀུན་དགའ་བོ་ཟེར་དེའི་ཚེ་ན་ལུ་སེང་གེ་དེ་ཆོས་གོས་ངུར་སྨྲིག་གི་རྒྱལ་མཚན་གྱོན་མི་འདི་ལུ་དགེ་བའི་སེམས་བསྐྱེད་ཞིནམ་ལས་ཤ་རོགསཔ་དེ་མ་བསད་པར་འབད་ནི་འདི་གིས་བསྐལ་པ་ཁྲི་ཕྲག་བཅུ་ཡི་གི་བར་དུ་ལུ་ཏེ་འཁོར་ལོས་སྒྱུར་བའི་དེ་ལས་རྒྱལཔོ་འབད་དེ་གི་སྦེ་དེ་ལས་ད་སེམས་ཅན་ཀུན་འཁོར་བའི་སྡུག་བསྔལ་ལས་ཐར་ཡི་གི་ཏེ་དེ་ལས་བདེ་བ་ལུ་བཀོད་དེ་གི་སྦེ་དེ་ལས་བསོད་ནམས་ཀྱི་ལས་རྒྱས་ཤིང་རྒྱས་པ་འབད་དེ་གི་སྦེ་ནཱ་ལས་ཕར་རིམ་པ་བཞིན་དུ་ར་དགེ་བ་གི་ལས་དེ་ཚུ་ལཱ་དེ་ཚུ་སྟོབས་ཅན་སྦེ་འབད་དེ་གི་སྦེ་ཏེ་སངས་རྒྱས་པའི་གི་རྒྱུ་མཚན་དེ་ཨ་ནི་ཨིན་ཟེར་མས། ཏེ་དེའི་ཚེ་ན་ལུ་དེའི་དུས་ན་ལུ་སེང་གེ་ཡིད་ཐབས་བསྟན་པ་དེ་གཞན་ཅིག་ཨིན་ན་མནོ་མནོ་བསམ་བཏང་པ་ཅིན་དེ་གཞན་མེན། ད་ལྟོ་སངས་རྒྱས་ཁོ་ར་ཨིན་ཟེར་གསུངས་པས། དེ་ལས་ ད་དེའི་ཚེ་ན་ལུ་དེའི་དུས་ན་ལུ་རྒྱལ་པོ་དེ་རྗེ་ཟེར་མི་དེ་ལས་སེང་གེ་གི་པགས་པ་ལུ་མཆོད་པ་བྱེད་མི་དེ་ག་ཨིན་ན་ཟེར་བ་ཅིན་ད་དེ་ལས་དེ་གིས་དེ་ལས་ཨ་ནི་སེང་གེ་གི་པགས་པ་ལུ་མཆོད་པ་བྱས་པ་ལུ་བརྟེན་ཏེ་བསྐལ་པ་ཁྲི་ཕྲག་བཅུ་ཡི་བར་དུ་ལུ་ལྷ་དང་མིའི་ནང་ན་ལུ་དེ་ལས་ག་བ་ཁྱད་པར་དུ་འཕགས་པའི་སྐྱེས་ཏེ་གི་སྦེ་དགེ་བ་གནམ་མེད་ས་མེད་འབད་ཡི་ཟེར་མས། དེ་ག་ཨིན་ན་ཟེར་བ་ཅིན་བྱང་ཆུབ་སེམས་དཔའ་བྱམས་པ་ཨིན་ཟེར་གསུངས་མས། དེའི་ཚེ་དེའི་དུས་ན་དེ་ལས་ཨ་ནི་དྲང་སྲོང་ཡི་གུ་གི་དོན་བཀྲལ་ཏེ་གི་སྦེ་སླབ་མི་དེ་ག་ཨིན་ན་ཟེར་བ་ཅིན་ད་ལྟོ་འཕགས་པ་ཤཱ་རིའི་བུ་ཨིན་ཟེར་མས། ད་ཨ་ནི་སེང་གེ་ཡི་དམ་བསྟེན་ཟེར་མི་གི་རྔོན་པ་ཤ་རོགསཔ་དེ་ག་ཨིན་ན་ཟེར་བ་ཅིན་ད་ལྟོ་ལྷས་བྱིན་ཨིན་ཟེར་མས། འོ་ད་ཨ་ནི་སྐབས་ལུ་ཏེ་དེ་ལས་ཏེ་ཁོ་གིས་ང་བསད་དེ་གི་སྦེ་ཨ་ནི་བཟུམ་སྦེ་འབད་ཡི། ད་ལྟོ་ང་བཅས་མངོན་པར་རྫོགས་པར་སངས་རྒྱས་ཚརཝ་ད་ཁོ་ང་ལུ་ངན་སེམས་ར་མནོ། ད་ལྟོ་ར་དེ་ལས་ཏེ་རོགས་རྒྱལ་པོ་མ་སྐྱེས་དགྲ་དཀྲོགས་ཏེ་གི་སྦེ་ཡབ་བཀྲོངས་བཅུག། ད་དེ་ལས་སྦྱིན་བདག་འདི་ཚུ་ག་ར་དད་པ་ལོག། ཨ་ནི་སྦེ་འབད་མི་འདི་ལྷས་བྱིན་གྱིས་ཁོ་རའི་གི་ཏེ་དེ་ལས་སྐྱེ་བ་དང་ཚེ་རབས་ཐམས་ཅད་ལུ་ར་ཨ་ནི་གནོད་པ་ཙང་ཙང་འབད་དེ་གི་སྦེ་འོངམ་ཨིན་ཟེར་གསུངས་མས་པ་ཏེ། ད་ཨ་ནི་དེ་ལས་ཏེ་དེའི་ཚེ་ན་ལུ་དེ་ལས་སངས་རྒྱས་ཀྱིས་ད་ཨ་ནི་གི་རྒྱུ་མཚན་འདི་ཚུ་ག་ར་གསུངས་མི་ག་ལས་སྦྱིན་བདག་དད་པ་ལོག་སྡོད་མི་འདི་ཚུ་ཆོས་འདི་གོ། ད་དེ་སྦེ་ག་ལས་ཨའོ་ང་བཅས་ཀྱིས་འཛོལ་སོང་ནུག། ང་བཅས་ཀྱིས་མ་ཤེས་པར་འཕགས་པ་ལུ་ངན་སེམས་སྐྱེས་ཡར་སོང་ནུག། ང་བཅས་ཀྱི་སྡིག་པ་འདི་དག་ཚུགསཔ་ཅིག་བཀའ་དྲིན་བསྐྱང་གནང་ཟེར་གསོལཝ་བཏབ་ད་སངས་རྒྱས་ཀྱིས་དེ་ལས་ཐུགས་ཐུགས་རྗེ་ཆེན་པོའི་གི་སྒོ་ལས་ཁོང་གི་སྡིག་པ་དག་པའི་གི་བཤགས་པ་བཞེས། ཁོང་ལུ་ད་སྡུག་བསྔལ་གྱི་བདེན་པ་ཀུན་འབྱུང་གི་བདེན་པ་འགོག་པའི་བདེན་པ་ལམ་གྱི་བདེན་པ་དང་བཅས་ད་དེ་ལས་བདེན་པ་བཞིའི་ཆོས་འདི་ཚུ་གསུངས་པའི་ག་ལས་ཏེ་ཁོང་ཆ་ཁྱབ་ཀྱིས་རྒྱུན་དུ་ཞུགས་པ་དང་ཕྱིར་འོང་བ་དང་ཕྱིར་མི་འོང་བ། ད་དེ་ལས་དགྲ་བཅོམ་པ་དང་བྱང་ཆུབ་མཆོག་ཏུ་སེམས་བསྐྱེད་པ་དང་ད་དེ་བཞིན་དུ་དེ་ལས་ཏེ་རང་སངས་རྒྱས་ཀྱི་དགེ་རྩ་བསྐྲུན་པ་ལ་སོགས་པ་ད་མི་སྐྱེ་བའི་ཆོས་ལ་བཟོད་པ་ཐོབ་པ་ལ་སོགས་པ་བསམ་གྱིས་མི་ཁྱབ་པ་བྱུང་ཡི་ཟེརཝ་ཨིན་མས། ད་ཨ་ནི་འབད་ནི་འདི་གིས་ད་ང་བཅས་ར་ག་ར་ཨིན་ས་ཅི་རུང་ད་གྲོགས་ངན་པ་ལུ་བརྟེན་ཏེ་གི་སྦེ་ཨ་ནི་བཟུམ་བྱུངམ་སྨོ། ཨིན་ཏེ་ར་འབད་ས་ཅི་རུང་ཏེ་དེ་ལས་ང་བཅས་ར་བྱང་ཆུབ་སེམས་དཔའི་གི་བློ་སྟོབས་ཟེར་མི་ནམ་ཡང་འགྱུར་བ་མེད་པ་ལུ་བརྟེན་ཏེ་གི་སྦེ་ཏེ་སེང་གེ་ཡི་དམ་བསྟེན་གྱི་ཏེ་ག་དེ་སྦེ་མཛད་ནུག་སྨོ། ད་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་ཀྱིས་ད་ཐུགས་རྗེ་གནང་དགོ། ཐུགས་རྗེ་རྒྱ་མ་ཆུང་བ་ཐུགས་རྗེ་རྒྱ་ཆེ་ས་ལས་གནང་དགོ་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་ཇི་བཞིན་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་བའི་ནད་ནི་མ་ལུས་པ། རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།